འོ་ལགས་སོ། ད་ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཟེར་ཞུ་དོ། ད་སྲིད་པ་བར་དོ་གི་འཕྲོ་མཐུད་ནང་ལུ་ད་ང་བཅས་ནཱ་མར་ཁ་ཙ་ད་མངལ་སྒོ་བཀག་ཐབས་ཀྱི་སྐོར་ལས་ཞུ་ཡི་སྨོ། ད་ཨ་ནི་གོང་ལུ་བཤད་མི་གི་དེ་ལས་མངལ་སྒོ་བཀག་ཐབས་དང་པ་ར་རང་སྲིད་པ་བར་དོ་ལུ་འཁྱམས་ཡོད་མི་འདི་བླ་མ་དང་ཡི་དམ་གྱི་ལྷ་ལུ་བསྒོམ། ད་དེ་རྫོགས་རིམ་ལུ་ཕར་བསྡུ་སྟེ་གི་སྦེ་འོད་གསལ་ལུ་འཇུག། ད་དེ་ལས་སྦེ་དོ་རུང་ལྷ་སྐུ་ལུ་བསྒོམ། ད་ཨ་ནི་གི་སྦེ་གྲོལ་ཚུགས་པའི་ཐབས་སྟོནམ་སྨོ། ད་དེ་གི་ཤུལ་མ་ལུ་ཕར་མངལ་ལུ་ཞུགས་སའི་གི་མངལ་གྱི་ཡུལ་ད་ཕ་མ་ཡབ་ཡུམ་དེ་དེ་ལས་བླ་མ་ལུ་བསྒོམ། ཡི་དམ་ལུ་བསྒོམ། འོད་གསལ་ལུ་འཇུག། ད་ཨ་ནི་སྦེ་ཚུགས་པ་ཅིན་ད་ཨ་ནི་གིས་དེ་ལས་གྲོལ་འགྱོཝ་སྨོ། ད་ཨ་ནི་བཟུམ་ཚུ་གིས་ད་མངལ་སྒོ་བཀག་མ་ཚུགས་པ་ཅིན་ད་མངལ་ལུ་ཞུགས་ར་ཞུགས་དགོཔ་ཨིན་མས། ང་བཅས་སྐྱེ་བ་ལེན་ར་ལེན་དགོཔ་ཨིན་མས། ད་དེ་འབད་ནི་འདི་གིས་མངལ་སྒོ་བཟང་པོ་ད་གདམ་ཁ་རྐྱབ་དགོཔ་འདི་གལ་ཆེ་དྲགས་ཨིན་མས་པ། དེ་ལས་ད་ཨ་ནི་འབདཝ་ད་ལུ་ད་ང་བཅས་ར་ག་ཏེ་ར་འབད་ས་ཅིག་རུང་རྐྱེན་དང་བར་ཆད་ཟེར་མི་འདི་ཡོད་ར་ཡོདཔ་ད་སྨོ་ཤིག། ད་ཨ་ནི་འབད་ནི་འདི་གིས་དང་པ་ར་དེ་ལས་ང་བཅས་ད་མངལ་སྒོ་བསྡམ་མི་གི་སྐབས་ལུ་ཡང་དེ་ལས་ཨ་ནི་ལུ་འདྲེ་སྲིན་གྱིས་བར་ཆད་རྐྱབ་སྟེ་གི་སྦེ་དེ་ལས་ང་བཅས་ར་མངལ་སྒོ་བཟངམ་ལེགས་ཤོམ་ལུ་ད་དེ་ལས་ངན་པ་མཐོང་། མངལ་སྒོ་ངན་པ་ཚུ་ལུ་བཟང་པོ་མཐོང་ནི་གི་ད་ཉེན་ཁ་ཡོད་མི་ཚུ་གི་སྐོར་ལས་ད་ནཱ་ལས་མར་ཨ་ཙི་ཙི་ཞུ་ནི་ཨིན། དེ་ལས་ད་དེ་ཡང་ང་བཅས་ར་རང་གི་སེམས་ལུ་མངལ་སྒོ་ངན་པ་དང་ཨ་ནི་ཚུ་འཛིན་གྱིན་འགྱོ་ནི་གི་བློ་ཡི་འདོད་པ་ག་ནི་ཡང་མེད་དེ་འབད་ས་ཅིག་རུང་ད་བར་དོ་གི་སེམས་ཅན་འདི་ལུ་ད་གཟུགས་རགས་པ་མེད་པའི་དབང་གིས་ཏེ་རང་དབང་མེད་པར་ད་ས་ཕྱོགས་གཞན་དང་གཞན་ཅིག་ཁར་ལུ་དེ་ལས་ཏེ་འགྱོ་དགོཔ་ཐོནམ་ཨིན་པས། དེ་ལས་ད་དེ་ནང་ལུ་ལྷོདཔ་ད་ལུ་དེ་ལས་ས་གོ་འདི་ཚུ་ཡང་དེ་ལས་མུན་པ་གནག་དུང་གི་སྦུག་ལུ་ཚུད་ནི། རླུང་འཚུབ་གནམ་མེད་ས་མེད་ལོང་མི་གི་སྦུག་ལུ་ཚུད་ནི། ད་དེ་བཟུམ་མའི་སྐད་ངན་པའི་གི་འུར་སྒྲ་ཐོན་ནི། ཡང་ན་ཁཝ་དང་ཆརཔ་སེརཝ་རྐྱབ་ནི། བུ་ཡུག་འཚུབ་ནི། ད་རང་གི་གདོང་ཁ་ལས་སྲོག་གཅོད་ཀྱི་གཤེད་མ་གིས་ཏེ་དེ་ལས་ཐགཔ་བཏགས་ཏེ་གི་སྦེ་འཁྱིད་འགྱོ་བའི་སྣང་བ་ཤར་ནི། ད་རྒྱབ་ལས་དེ་ལས་མུན་པ་ནག་པོ་གིས་དེ་ལས་དེད་འོང་མི་གི་སྣང་བ་ཤར་ནི། ད་ཨ་ནི་གི་སྐབས་ལུ་སེམས་ལུ་འཇིགས་སྐྲག་སྦོམ་ར་སྐྱེས་ཏེ་ཏེ་དེ་ལས་ང་བཅས་ར་འདྲོག་འགྱོཝ་ཨིན་མས། འཇིགས་སྐྲག་མ་འདྲཝ་ཨ་ནི་ཚུ་ལུ་འདྲོག་འགྱོཝ་ད་ལུ་དེ་ལས་ག་ཅི་ར་ཁ་ཐུག་རྐྱབ་སྨོ་ཟེར་བ་ཅིན་དེ་ལས་ཁྱིམ་བྲག་ཕུག་ས་ཕུག་ནགས་གསེབ་ཤིང་གི་གསེབ་ལས་ཕར་མེ་ཏོག་པདྨ་ལ་སོགས་པ་ཨ་ནི་གི་ནང་དུ་ལུ་ཡིབ་སྡོད་ནི། དོན་ངོ་མ་ལུ་ཕར་ཁྱིམ་གྱི་ནང་ཁོངས་ནང་ཡིབ་སྡོད་ནི། བྲག་ཕུག་གི་ནང་ཁོངས་ནང་ཡིབ་སྡོད་ནི། ད་ས་ཡི་ཏེ་དོང་ནང་ཕར་ཡིབ་སྡོད་ནི། ནགས་ཚལ་གྱི་སྦུག་ལས་ཕར་འཛུལ་ཡིབ་སྡོད་ནི། ཏེ་མེ་ཏོག་པདྨ་ཁ་ཟུམ་པའི་ནང་དུ་ལུ་འཛུལ་ཞིནམ་ཡིབ་སྡོད་ནི། ད་ཨ་ནི་ཚུ་མཐོངམ་ཨིན་མས། དེ་ལས་ད་ཨ་ནི་ཚུ་མ་གཞི་ད་ཨ་ནི་ཁོང་ཧེ་མ་གི་རུང་སྐྱེ་བ་སྔ་ཕྱིའི་སྐོར་ལས་བཤད་མི་གི་ཨ་ནི་ཀི་ཏབ་ཚུ་ནང་ལུ་ལ་ལུ་ཅིག་ནང་ཨ་ནི་སྦེ་བྲིས་འདུག་པ། ད་ཨ་ནི་ཚུ་ལོག་ཞུ་བ་ང་ཞུ་སོང་ཞུ་འོང་། དེ་ལས་ད་ཨ་ནི་གི་ནང་དུ་ལུ་དེ་ལས་ཡིབ་སྡོད། ད་དེ་ལས་ཁོ་དེ་ནང་ལས་ཐོན་འགྱོ་བ་ཅིན་ཨ་ནི་འཇིགས་སྐྲག་ཚུ་དང་ཕྱད་ཁ་ཏོག་སྟེ་འདྲོག་སྟེ་ཁོང་ར་ཡིབ་སྡོད་ས་གི་ཨ་ནི་ས་ཡི་དོང་བྲག་ཕུག་ད་ཨ་ནི་ནགས་གསེབ་ཨ་ནི་ཚུ་ནང་ལུ་ཡིབ་སྡོད་མི་འདི་ནང་ལས་ཁ་བྱང་ཡར་སོང་པ་ཅིན་དོ་རུང་སྡུག་བསྔལ་འདི་དང་ཕྱད་འོང་མནོ། ཏེ་ཚ་གྱང་ལངས་ཏེ་གི་སྦེ་ད་ཨ་ནི་གི་ས་གོ་འདི་ལུ་སེམས་ཆགས་ཏེ་གི་སྦེ་དེ་ལས་སྡོདཔ་ཨིན་མས། དེ་ལས་ད་ཨ་ནི་ལུ་སེམས་ཆགས་ཏེ་གི་སྦེ་སྡོད་པ་ལུ་བརྟེན་ཏེ་གི་སྦེ་ད་ཨ་ནཱ་ལས་དེ་ལས་ང་བཅས་ར་མངལ་སྒོ་ངན་པ་ལུ་ཚུད་འགྱོཝ་ཨིན་མས་པ། དེ་ལས་ལེགས་ཤོམ་ག་ནི་ཡང་མེད་པའི་གི་དེ་ལས་ལུས་རྟེན་ངན་པ་ཅིག་བླངས་ཏེ་གི་སྦེ་ཏེ་སྡུག་བསྔལ་རྣམ་པ་སྣ་ཚོགས་པ་མྱོང་དགོཔ་ཐོནམ་ཨིན་མས། ང་བཅས་ད་སྐྱེ་གནས་ལུ་ཏེ་དེ་ལས་མངལ་སྐྱེས་དང་སྒོང་སྐྱེས་དང་ད་རྫུས་སྐྱེས་དང་དྲོད་གཤེར་སྐྱེས་ཏེ་སོ་སོ་འདུག་པ་སྨོ་ཤིག། ད་ཨ་ནི་འབད་ནི་འདི་གིས་དེ་ལས་མངལ་སྐྱེས་ཚུ་ལུ་འདི་གཙོ་བོ་འདི་ཁ་ཙ་བཤད་དོ་བཟུམ་སྦེ་མང་ཤོས་ར་ཕ་མ་ད་དེ་ལས་སྦྱོར་བ་བྱེད་པ་ལུ་ཏེ་དེ་ལས་མཐོང་སྟེ་གི་སྦེ་དེ་ནང་ལུ་ཞུགསཔ་མས་པ། དེ་ལས་ཏེ་སྒོང་སྐྱེས་ཧ་ལམ་དེ་ཚུ་ཅིག་མས། ད་དེ་བཟུམ་སྦེ་རྫུས་སྐྱེས་དང་དེ་ལས་ང་བཅས་ར་དྲོད་གཤེར་སྐྱེས་དེ་ཚུ་མང་ཤོས་ར་ ཏེ་ད་ལྟོ་བླ་མ་ཚུ་དང་ཕྱད་པའི་སྒང་ལས་སྐྱེ་བ་ལེན་འགྱོ་དོ་ཡོདཔ་ཨིན་མས། ཏེ་ད་ང་བཅས་ར་ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཀྱིས་ད་མངལ་སྒོ་ངན་པ་ད་དེ་བཟུམ་ནང་ད་རྩུབ་པའི་གི་འདྲེ་དང་གདོན་དེ་ཚུ་གིས་ད་ང་བཅས་ལུ་བར་ཆད་རྐྱབ་སྟེ་གི་སྦེ་གདོང་ཁ་ལས་འཁྱིད་འགྱོ་དོ་བཟུམ་རྒྱབ་ལས་བདའ་འོང་དོ་བཟུམ་ད་ཨ་ནི་འདྲོག་སི་སི་སྦེ་འོང་མི་གི་སྐབས་ལུ་ཏེ་ང་བཅས་ཀྱིས་འདྲོག་སྟེ་གི་སྦེ་བྱོག་འགྱོ་ནི་ཨིན་ན་ཟེར་བ་ཅིན་ད་འགྱོ་མི་ཚུགས། དེ་བཟུམ་མའི་གི་འཇིགས་སྐྲག་འཁྲུལ་སྣང་འདི་རང་གི་སེམས་ཀྱི་སྡིག་སྒྲིབ་ཤུགས་ཆེ་ཡི་གི་རང་སྣང་སྦེ་འཆརཝ་མ་གཏོགས་ཅིག་དོན་ངོ་མ་ཨ་ནི་བཟུམ་ཅིག་ཡོད་ཞིན་ན་འཆརཝ་མེན་པས་པ། དེ་ཏོག་ཏོ་ལུ་ང་བཅས་ར་གིས་ལེགས་ཤོམ་སྦེ་ཤེས་དགོ། ང་བཅས་མི་ར་འབད་ས་ཅིག་རུང་ཤི་མི་མང་ཤོས་ག་དེ་སྦེ་འདུག། དེ་ལས་ད་ང་བཅས་ར་འབྲུག་གི་མི་འདུག་སྨོ། ད་རྒྱལ་ཁབ་འཛམ་གླིང་རྒྱལ་ཁབ་ཆ་མཉམ་ནང་དེ་ལས་ད་མི་ཤི་མི་གི་གྱངས་ཁ་སླབ་དགོ་པ་ཅིན་ཉིནམ་གཅིག་ལུ་ག་དེ་ཤི་འོང་། དེ་ལས་ད་དེ་གི་མནོ་བསམ་བཏང་བ་ཅིན་དུད་འགྲོ་སེམས་ཅན་དེ་ཚུ་ག་དེ་སྦེ་ཤི་ནི་སྨོ། ད་རང་གིས་མ་ཤེསཔ་ག་དེ་སྦེ་ཤི་འོང་མས། དེ་ལས་ང་བཅས་ར་ད་ང་བཅས་ར་ཉིནམ་གཅིག་ལུ་སྣུམ་འཁོར་བཏང་མི་ཅིག་ཨིན་པ་ཅིན་སྣུམ་འཁོར་བཏང་མི་གི་མི་དེ་གིས་ར་སེམས་ཅན་ག་དེམ་ཅིག་བསད་ནི་མས། དེ་ལས་ད་བསད་ཟེར་ད་ང་བཅས་ཀྱིས་མཐོངམ་ད་ཚུ་ལུ་སྦུལ་བཟུམ་སྦལཔ་བཟུམ་སྦོམ་ཚུ་རྐྱངམ་ཅིག་དེ་ལས་ང་བཅས་ར་མཐོང་སྦེ་འབད་མི་དེ་སྦེ་མནོ་བསམ་བཏང་གཞན་འདི་མ་བསད་བཟུམ་སྦེ་མནོ་བསམ་བཏངམ་སྨོ། ད་སེམས་ཅན་ཕྲ་བ་འབུཔ་གྱོག་མོ་ད་དེ་གི་ནང་ཁོངས་ནང་ལས་དེ་ལས་སེམས་ཅན་ཁབ་ཀྱི་རྩེ་བཟུམ་དེ་ཚུ་ས་ཁ་ལུ་ཕར་ལྟེམ་ལྟེ་སྦེ་སྡོད་འོང་། ག་དེ་སྦེ་ཤི་ནི་སྨོ། དེ་ལས་སྨོ་གོ་ཤིག། ད་ཨ་ནི་འབདཝ་ད་ལུ་ད་ཨ་ནི་སེམས་ཅན་རེ་རེ་བཞིན་དུ་ལུ་ད་བར་དོ་གི་སྣང་བ་འདི་ཚུ་ཏེ་ཤར་ར་ཤར་ནི་མས། དེ་འབདཝ་ད་ཨ་ནི་རང་རང་སོ་སོ་གི་སེམས་ཀྱི་འཁྲུལ་སྣང་ལས་བྱུང་བྱུངམ་ཨིནམ་མ་གཏོགས་ཅིག་རེ་རེ་བཞིན་དུ་ལུ་ངོ་མ་སྦེ་ཨ་ནི་བཟུམ་ཅིག་ཡོད་ཞིན་ན་རང་རང་སོ་སོ་ལུ་ད་འཆམ་འཆམ་མི་བཟུམ་སྦེ་གདོང་ཁ་ལུ་ཐོན་སྦེ་ག་ར་དེ་ནང་འཛོམས་ཏེ་ཨིནམ་བལྟ་དོ་བཟུམ་སྦེ་ཨིན་པ་ཅིན་ཏེ་ལང་ར་མི་ལང་མེན་ན། ལྟདམོ་སྟོན་མི་གིས་ལང་ར་མི་ལང་། ད་ཨ་ནི་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ད་དེ་ལས་ང་བཅས་ར་ཕར་སྤྱོད་འཇུག་ཚུ་ནང་ལས་ད་ཐོན་དོ་བཟུམ་སྦེ་དེ་ལས་ང་བཅས་ར་ད་སྤྱོད་འཇུག་ནང་ལས་གསུངས་ཡོདཔ་དེ་ལས་ལྕགས་བསྲེགས་ས་གཞི་སུ་ཡིས་བྱས། མུ་མཚོ་འདི་དག་ཅི་ལས་བྱུང་། འདི་འདྲ་འདི་དག་ཐམས་ཅད་ཀྱང་། འདི་སེམས་ཡིན་པར་ཐུབ་པས་གསུངས། ད་རང་གི་སེམས་ཀྱིས་སྨོ། ད་ང་བཅས་ར་ནཱ་གསོན་པོ་སྦེ་སྡོད་པའི་གནས་སྐབས་ནང་ཡང་ཧ་གོ་སྟེ། ད་ང་བཅས་ར་སྟབས་མ་བདེཝ་འདི་ཆ་མཉམ་རང་གི་སེམས་ཀྱི་དེ་ལས་ཚུལ་བཞིན་མ་ཡིན་པའི་རྣམ་རྟོག་འདི་གིས་སྦེ་བཟོ་ཡོད་ཤོ་རུང་ཏེ་ལག་ལེན་འཐབ་འགྱོ་ཡོད་ག་ལས་སྟབས་མ་བདེཝ་ལེ་ཤ་ཐོན་འགྱོཝ་མེན་ན། ད་ཨ་ནི་བཟུམ་འབདཝ་ད་ཨ་ནི་བཟུམ་མའི་གི་འཇིགས་སྐྲག་འཁྲུལ་སྣང་དེ་ལས་བྱོག་དགོ་པ་ཅིན་བྱོག་ར་མི་ཚུགས་ས་སྨོ། ད་རྗེ་བཙུན་མི་ལ་གིས་དམྱལ་ཤ་ཀ་ཏ་ཡའི་ཕུག་པ་ནང་བཞུགས་པའི་གི་གནས་སྐབས་ནང་ལུ་ཤ་རོགསཔ་མགོནམ་རྡོ་རྗེ་གིས་ཏེ་ཤ་ཁྱི་པ་ཤཝ་བདའ་ཁོ་ར་གི་མདའ་གཞུ་པ་བསད་ནི་སྦེ་འོངམ་ད་ལུ་ད་དང་པ་ར་རྗེ་བཙུན་མི་ལ་གི་ཞབས་དྲུང་དུ་ལུ་དེ་ལས་ཤཝ་དེ་ཤོས་དེ་ལུ་གདམས་ངག་གནང་། ད་དེའི་ཤུལ་མ་ལུ་ཤ་ཁྱི་ཤོས་དེ་ལུ་གདམས་ངག་གནང་། དེ་ལས་མགོནམ་རྡོ་རྗེ་ཁོ་ར་ལུ་ཡང་ཐབས་ཀྱི་སྒོ་ལས་སྦེ་གདམས་ངག་གནང་སྟེ་གི་སྦེ་མགོནམ་རྡོ་རྗེ་ཡང་ད་རི་ཁྲོད་ལས་མར་གཡུས་ཁར་བཏང་མ་བཏུབ་པར་ཆོས་འབད་བཅུག་གྲུབ་པ་ཐོབ་འགྱོ་བའི་སྐབས་སུ་ལུ་ཤཝ་དང་ཤ་ཁྱི་དེ་ཚུ་ལུ་ག་དེ་སྦེ་གསུངམ་སྨོ། ད་རི་ཕ་རིའི་ལོགས་ལས་སེང་གེ་འདུག། ཚུ་རིའི་ལོགས་ལས་ཐག་གི་རི་ཟེར་ཨ་ནི་བཟུམ་སྦེ་དེ་ལས་ང་བཅས་ར་ད་དེ་ལས་ད་ལྟོ་ར་རོགས་ཀྱིས་ཅིག་འབད་ད་འོང་། ད་ལྟོ་ར་ང་ནཱ་ལས་འགྱོ་མི་ཐད་ག་མནོ་མི་འདི་ང་བཅས་ར་རེ་དོགས་ཀྱི་སེམས་འདི་གིས་བར་ན་ཀོ་ལུ་འོ་བརྒྱལ་དོ་མེན་པ་ང་བཅས་ར། ད་ཨ་ནི་འབདཝ་ད་ད་ལྟོ་ང་བཅས་སྟབས་མ་བདེཝ་བྱུང་མི་འདི་ཆ་མཉམ་ང་བཅས་ར་སེམས་འདི་གིས་བཟོ་བཟོཝ་འབད་དོ་བ། ད་དེ་ལས་ད་ཨ་ནི་འབད་ནི་འདི་གིས་བར་དོ་གི་འཇིགས་སྐྲག་འཁྲུལ་སྣང་འདི་ཚུ་ལས་ང་བཅས་ཀྱིས་གདོང་ཁ་ལས་འཁྱིད་མི་ཐོན་དགོ་རུང་ཐོན། རྒྱབ་ལས་ཕུད་མི་ཐོན་དགོ་རུང་ཐོན། ནམ་མཁའ་ལས་མར་སེརཝ་དང་ཆརཔ་ཁཝ་འབབ་དགོ་རུང་འབབ། ད་མར་འོག་ལས་ག་ཅི་ཐོན་དགོ་རུང་ཐོན། ད་དེ་ལས་ཆུ་གི་རྦ་ཀློང་འཁྲུག་དགོ་རུང་མེ་ཡིས་འཚིག་དགོ་རུང་འཚིག། འུར་སྒྲ་ག་དེམ་ཅིག་ཐོན་དགོ་རུང་ཐོན། ད་ཨ་ནི་ཚུ་ནང་ལས་ང་བཅས་ཀྱིས་བྱོག་ནི་གི་མནོ་བསམ་བཏང་བ་ཅིན་བྱོག་སའི་ས་གོ་ར་མེད་པ་དེ་ལས། རང་གི་སེམས་ཀྱི་རང་སྣང་ཨིན་མས་དེ་ལས། ད་ལས་ར་རང་གི་གྱིབ་མ་དེ་རང་གིས་ཕར་ད་ཕུད་མི་ཚུགས་འོང་དེ་ལས་ང་བཅས་ར། ད་ཨ་ནི་ད་ཅོག་ར་འཐད། ཏེ་དེ་འབད་ནི་དེ་ཨ་ནཱ་ལུ་གདམས་ངག་དགོ་པས། ད་ང་བཅས་ར་གདམས་ངག་མེད་པ་ཅིན་ཏེ་འདྲོག་སི་སི་སྦེ་ཞིནམ་ལས་མཐོང་སྟེ་ར་སྡོད་འོང་དེ་ལས། ད་ག་ནི་འབད་མི་དགོ་སྨོ་ང་བཅས་ར། ད་གློག་མེ་གི་ཐགཔ་བཟུམ་ཅིག་འབད་བ་ཅིན་ཏེ་ཁོ་ར་ནང་ཁོ་ན་ཡང་བཅག་སྟེ་འབད་བ་ཅིན་ཉེན་ཁ་ག་དེམ་ཅིག་འདུག་སྨོ། ཏེ་དེའི་ཉེན་ཁ་འདི་དེ་ལས་རོགས་ཕར་སྲུང་སྐྱོབ་འབད་དེ་གི་ལཱ་འབད་གི་ཁོ་ཕན་ཐོགས་ག་དེམ་ཅིག་འདུག་སྨོ། ད་ཨ་ནི་བཟུམ་སྦེ་དེ་ལས་ང་བཅས་ར་ཆ་ཁྱབ་ཨ་ནཱ་ལུ་དགོ་པའི་གི་གདམས་ངག་འདི་ང་བཅས་ར་གིས་ཏིག་ཏིག་སྦེ་ཧེ་མ་ལས་ཐོབ། དེ་ལུ་སྦྱང་བ་ཡོད། ཏེ་དེ་སྦེ་ཚུགས་པ་ཅིན་ད་ང་བཅས་ལུ་གནོད་པ་མེད་པ་གིས་མ་ཚད་ཏེ་དེ་ལས་ང་བཅས་ར་དེ་ནང་ལས་གྲོལ་འགྱོ་ནི་གི་ཐབས་ལམ་ལེ་ཤ་འདུག་པ། ད་ཨ་ནི་འབད་བའི་སྐབས་སུ་ལུ་ད་ང་བཅས་ར་ཡ་མངལ་སྒོ་འཚོལ་ཏེ་འགྱོ་བའི་སྐབས་སུ་ལུ་དེ་ལས་ད་འདྲེ་སྲིན་གྱི་ཆོ་འཕྲུལ་བར་ཆད་མ་འདྲཝ་གནམ་མེད་ས་མེད་ནམ་བྱུང་བའི་སྐབས་ལུ་སྐད་ཅིག་མ་ཉིད་ལུ་ཏེ་སྐད་ཅིག་དྲན་རྫོགས་སུ་རང་ཉིད་བཅོམ་ལྡན་འདས་ཆེ་མཆོག་ཧེ་རུ་ཀ་ཨིན་རུང་འདྲ། དཔལ་ཕྱག་ན་རྡོ་རྗེ་ཨིན་རུང་འདྲ། དཔའ་བོ་རྟ་མགྲིན་ཨིན་རུང་འདྲ། བླ་མ་རིག་འཛིན་ཆེན་པོ་ཨིན་རུང་འདྲ། ད་ཁྲོ་བོ་ཡ་ཆ་མེ་ལ་སོགས་པ་ཨིན་རུང་འདྲ། དཔལ་ཆེན་རྡོ་རྗེ་གཞོན་ནུ་ལ་སོགས་པ་ཨིན་རུང་འདྲ། ད་དེ་བཟུམ་སྦེ་དཔལ་ཡེ་ཤེས་ཀྱི་མགོན་པོ་ལ་སོགས་པ་ཨིན་རུང་འདྲ། ད་ཨ་ནི་བཟུམ་དོན་ངོ་མ་ལུ་ང་རང་གི་ཚེ་ཧེ་མ་ལུ་ཡི་དམ་ ཁྲོ་བོ་སྒོམ་དགོ་པས་པ་ཅིན་ཨ་ནི་སྐབས་ལུ་ཡང་དེ་ལས་ག་ཅི་སྨོ་ཟེར་བ་ཅིན་བར་ཆད་རྐྱབ་མི་འདི་ད་ཕར་འཇིགས་སྐྲག་ཨིན་མས་པ་སྨོ། འཇིགས་སྐྲག་གི་གདོང་ལེན་འདི་དེ་ལས་ལྷ་ཁྲོ་བོ་སྒོམ་པ་ཅིན་དེ་ལེ་ཤ་ཕན་ཐོགས་ནི་མས་པ་ཏེ། དེ་མེན་ས་ཅི་རུང་ར་དེ་ལས་ང་བཅས་ར་གིས་ནཱ་འཕགས་པ་སྤྱན་རས་གཟིགས་སྒོམ་དགོ་པས་པ་ཅིན་ཨོ་རྒྱན་རིན་པོ་ཆེ་སྒོམ་དགོ་པས་པ་ཅིན་རྗེ་བཙུན་སྒྲོལ་མ་སྒོམ་དགོ་པས་པ་ཅིན་རྡོ་རྗེ་སེམས་དཔའ་སྒོམ་དགོ་པས་པ་ཅིན་ད་ཨ་ནི་ཚུ་གསལ་ཏེ་གིས་སྦེ་སྒོམ་ད་པ་ཅིན་དེ་ལས་ང་བཅས་ར་ད་དེ་གིས་ཕན་ཐོགས་ཏེ་འོང་སྟེ། ད་ཨ་ནི་འབདཝ་ད་ལུ་དོན་དག་ངོ་མ་ལུ་ལྷ་ཁྲོ་བོ་ཨིན་རུང་ཨིན་ཞི་བོ་ཨིན་རུང་ཨིན། ད་ཨ་ནི་ཚུ་དེ་ལས་ང་བཅས་སྐུ་གཟུགས་རྒྱ་ཆེ་བ། ད་དེ་ལས་ང་བཅས་ར་ཁྲོ་བོ་ཨིན་པ་ཅིན་ཕྱག་ཞབས་ཡན་ལག་རགས་པ་སྐུ་ལས་བསྐལ་པའི་མེ་འབར་བ། བགེགས་རིགས་ཡོད་ཚད་ཐམས་ཅད་ག་ར་དེ་ལས་ཡི་དམ་གྱི་ལྷ་དེ་དག་ཐམས་ཅད་ཀྱི་སྐུ་གཟུགས་ལས་མེ་དཔུང་རབ་ཏུ་འབར་བ་དེ་ཉིད་ཀྱིས་ཐལ་བར་བརླག་པའམ། ད་མེས་ཚིག་ཚུགས་པའི་གི་ཁྲོ་བོ་འཇིགས་སུ་རུང་བ་ཅིག་གི་སྐུ་སྒོམ་སྟེ་གིས་སྦེ་དེ་ལས་ད་ང་བཅས་ར་གིས་ཧེ་མ་ལྷ་དེ་ལུ་གསོལཝ་བཏབ་སྟེ་གིས་བསྙེན་པ་བགྱང་རྐྱབ། ད་ཨ་ནི་བཟུམ་མེད་པ་ཅིན་ཨ་ནི་ཚུ་བགྱང་། ད་དེ་བཟུམ་མའི་ཁྲོ་བོའི་སྐུ་ལུ་གོམས་འདྲིས་མེད་པ་ཅིན་ཞི་བའི་སྐུ་ར་སྒོམ་སྟེ་དེ་ལས་ཅོག་ར་ད་ཡི་དམ་གྱི་ལྷ་དེའི་བྱིན་རླབས་དང་མཐུ་དང་ནུས་པ་ལུ་བརྟེན་ཏེ་གིས་སྦེ་དེ་ལས་ང་བཅས་མངལ་སྒོ་བཟང་པོ་བསྡམ་ནི་ལུ་བར་ཆད་རྐྱབ་མི་ཚུ་ག་ར་ཕར་བསལ་བཏང་སྟེ་གིས་སྦེ་ཏེ་བར་ཆད་དེ་ཕར་བསལ་བསལ་ག་ལས་ཏེ་ང་བཅས་ར་གི་མངལ་སྒོ་བཟང་པོ་འདི་ཚུ་དེ་ལས་བསྡམ་ཚུགས་པས་པ། དེ་ལས་ག་ཅི་སྨོ་ཟེར་བ་ཅིན་ཡར་གོང་ལུ་བཤད་དོ་བཟུམ་སྦེ་བར་དོ་གི་སེམས་ཅན་འདི་ལུ་དེ་ལས་སྔ་མ་བ་རིག་པ་དགུ་འགྱུར་གྱིས་གསལཝ་སྦེ་ཁྲེ་ཁྲེ་འོང་ནི་འདུག་སྨོ། ད་སྔ་མ་མེད་པའི་གི་མངོན་ཤེས་ཁྲེ་ཁྲེ་འཆར་ནི་འདུག་སྨོ། ཏེ་ལྟ་བུ་ན་བུ་འདི་མིན་ནུག་པ། དེ་ལས་ཨ་ནི་འཆར་འོང་མི་གི་ཁ་ཐུག་ལུ་རིག་པ་གསལ་ཏོག་ཏོ་འོང་བའི་སྐབས་སུ་ལུ་ཡ་ང་བཅས་མངལ་སྒོ་ག་ཏེ་ལས་ཕར་ལེན་པ་ཅིན་མཚན་དོན་སངས་རྒྱས་ཚུགསཔ་ཨིན་ན། མངལ་སྒོ་ག་ཏེ་ལུ་འཛུལ་བ་ཅིན་ང་ཆོས་ལྡན་གྱི་ཕ་མའི་གི་བུ་ཚུ་ལུ་སྐྱེ་ཚུགསཔ་ཨིན་ན། ད་ཨ་ནི་ཏིག་ཏིག་སྦེ་རང་གིས་ཧ་གོ་ཡི་ག་ལས་ཏེ་མངལ་སྒོ་བསྡམ་ཚུགས་པས་པ། ཏེ་ད་ཨ་ནི་བར་ཆད་འདི་ཕར་བསལ་དགོ་པས། ད་ང་བཅས་ར་ཆ་ཁྱབ་ཀྱིས་ད་ཨ་ནི་འབད་ནི་འདི་གིས་ད་ང་བཅས་ར་ཆ་ཁྱབ་ཀྱིས་ད་མངལ་སྒོ་བསྡམ་ནི་འདི་ལུ་ཏེ་བར་ཆད་རྐྱབ་མི་འདི་ཐོནམ་ད་ལུ་ཏེ་བར་ཆད་སེལ་ཐབས་ཀྱི་གདམས་ངག་སྒོམ་ནི་འདི་ཏེ་གཙོ་བོ་འདི་ར་ང་བཅས་ར་གི་ཡི་དམ་གྱི་ལྷ་སྒོམ་ནི་འདི་ཚུ་ལུ་བསྣམ་དགོ་པས་ཟེར་ཞུ། ད་ང་བཅས་ར་སྐྱེ་བ་ལེན་ནི་མངལ་སྒོ་བསྡམ་ནི་ཟེར་མི་འདི་ད་མངལ་སྒོ་བསྡམ་ཁ་རྐྱབ་ཐབས་ཏེ་དེ་ལུ་རྣམ་པ་མ་འདྲཝ་བཞི་ཡོདཔ་ལས། ད་འགྲོ་བ་རིགས་དྲུག་ནང་ལུ་སྐྱེཝ་མས་སྨོ། ད་མངལ་སྒོ་བསྡམ་ཟེར་སླབ་ས་ཅིག་རུང་ད་ནཱ་འགྲོ་བ་རིགས་དྲུག་གི་སྐྱེ་གནས་བཞི་གི་ནང་ཁོངས་ནང་ལས་དེ་ལས་ག་ཏེ་རུང་སྐྱེཝ་དགའ་དགའ་གི་ཏེ་མངལ་སྒོ་འདི་བསྡམ་ཁ་རྐྱབ་དགོ་པས་པ། ང་བཅས་ད་ཆ་ཁྱབ་ཀྱིས་ད་དེའི་ནང་ཁོངས་ནང་ལས་ག་ཏེ་རུང་སྐྱེ་དགོཔ་ཟེར་བ་ཅིན་ང་བཅས་ཆོས་ལྡན་གྱི་ལུས་ལེན་ཏེ་གིས་སྦེ་མཚན་ཉིད་དོན་སངས་རྒྱས་དགོ་པ་ཅིན་ད་མིའི་འགྲོ་བ་ལུ་ར་སྐྱེ་དགོ། ད་དེ་ལས་ང་བཅས་སྐྱེ་ས་མ་འདྲཝ་ད་གླིང་མ་འདྲཝ་སོ་སོ་ཡོད་དེ་འབད་ས་ཅིག་རུང་ལྷོ་གི་འཛམ་བུའི་གླིང་ཟེར་མི་འདི་ལས་ཀྱི་ས་པ་ཨིན། ལས་ཀྱི་ས་པ་ཟེར་མི་འདི་རང་གི་ལཱ་ལེགས་ཤོམ་འབད་བ་ཅིན་དེ་གིས་གྲུབ་སྟེ་མཚན་ཉིད་དོན་ཐོན། རང་གི་ལཱ་བྱང་ཉེས་འབད་བ་ཅིན་དེ་གིས་གྲུབ་སྟེ་མཚན་ཉིད་དོན་ཐོན་མི་ཅིག་འབད་དོ་བ། དེ་ལས་ང་བཅས་ད་ལྷོ་གི་འཛམ་བུ་གླིང་ག་ཏེ་རུང་སྐྱེ་རུང་བཏུབ་ཨིན་ན་ཟེར་བ་ཅིན་མི་བཏུབ་པས་མེན་ན། ད་ད་རེས་ནངས་པ་ང་བཅས་ར་ག་ར་གིས་ད་མ་ཞིབ་ཚགས་ལས་མིན་ནུག། ད་འཛམ་བུ་གླིང་སྤྱི་སྤྱོད་ཀྱི་དབང་དུ་སོང་སྟེ་གིས་སྦེ་མིག་ཏོ་གིས་མཐོང་མི་རྣམ་ཅོ་གིས་གོ་བའི་རང་གིས་ལྷོད་པས། དེ་ལས་ད་འཛམ་བུ་གླིང་འདི་ནང་ལུ་དེ་ལས་ང་བཅས་ར་ཆོས་མ་དར་བའི་ས་ཆ་མཐའ་འཁོབ་ཨ་ནི་ཚུ་ཁ་ལུ་ལྷོད་པའི་སྒང་ལས་ཚན་རིག་འཕྲུལ་སྟོབས་ལ་སོགས་པ་དཔལ་འབྱོར་ལ་སོགས་པ་ཡར་རྒྱས་ག་དེམ་ཅིག་ཡོད་ས་ཅིག་རུང་རོགས་ལུ་གནོདཔ་བཀལ་ཏེ་གིས་སྦེ་རོགས་ཀྱི་ལུས་ད་རོགས་ཀྱི་ཤ་དང་ཁྲག་རོགས་ཀྱི་སྲོག་འདི་ཚུ་ང་བཅས་ར་གིས་མེ་བཏང་སྟེ་གིས་སྦེ་ཏེ་རང་གི་རྒྱུ་ནོར་བཟོ་ནི་གི་དུས་ཚོད་ཨ་ནི་བཟུམ། ད་མི་འདྲ་འདྲ་གི་ནང་ཁོངས་ནང་ལས་ཏེ་དེ་ལས་ང་བཅས་ར་གཅིག་གིས་གཅིག་མགུ་སྐོར་གཡོ་སྒྱུ་ཁྲམ་གསུམ། ད་དེ་བཟུམ་སྦེ་གཅིག་གིས་གཅིག་དབང་བཙོང་གི་ཐོག་ལས་དེ་ལས་ང་བཅས་ར་ད་བསད་ནི་བརྡུང་ནི་ཨ་ནི་བཟུམ། ད་དམག་འཁྲུག་གི་ཐོག་ལས་སྦེ་འབད་ཞིནམ་ཏེ་གཅིག་གིས་གཅིག་རྩ་མེད་བཏང་ནི་ད་ཨ་ནི་བཟུམ་འབད་མི་གི་རྒྱལ་ཁབ་ད་མ་ལྷོད་ཟེར་ཅིག་འདུག་མེན་ན། ད་ལས་ད་ཨ་ནི་བཟུམ་མའི་ས་གོ་ནང་ཕར་སྐྱེས་ཤི་བ་ཅིན་ད་ཆོས་ཟེར་དམ་པའི་ཆོས་ཟེར་མི་འདི་ང་བཅས་རྣམ་ཅོ་ཁར་གོ་ནི་འདུག་ག། ད་འཛམ་བུ་གླིང་ནང་ཆོས་ལུགས་ལེ་ཤ་འདུག། ད་ཆོས་ལུགས་ལེ་ཤ་ཡོདཔ་ད་ལུ་དེ་ལས་ང་བཅས་ར་ཆོས་ལུགས་ཡོད་མི་དང་མེད་མི་སྨོ། ད་འཛམ་བུ་གླིང་ནང་ལུ་མ་གཞི་ཆོས་ལུགས་ཁག་བཞི་འདུག་སྨོ། ལ་ལུ་ཅིག་ཆོས་ལུགས་མེདཔ་སྦེ་སྡོད་མི་འདུག་སྨོ། ད་ག་དེ་སྦེ་ར་ཨིན་དེ་འབད་ས་ཅིག་རུང་ད་འཛམ་བུ་གླིང་ནང་ལུ་ད་ཆོས་ལུགས་གཞན་གྱི་ལུགས་ལུ་ཡང་དེ་ལས་ང་བཅས་ར་རོགས་ལུ་ཕན་བཏགས་མི་འདུག་སྨོ། གནོདཔ་བཀལ་མི་ལེ་ཤ་འདུག་སྨོ། རང་གི་ཆོས་ལུགས་བདག་འཛིན་འབད་ནི་གི་ཆེད་དུ་ལུ་རོགས་རྩ་མེད་བཏང་དགོ། རང་གི་ཆོས་ལུགས་འདི་དར་ཁྱབ་བཟོ་ནི་གི་ཆེད་དུ་ལུ་རོགས་རྩ་མེད་བཏང་དགོ། ད་དེ་བཟུམ་སྦེ་རྩ་མེད་བཏང་གནོདཔ་བཀལ་ཏེ་འབད་ས་ཅིག་རུང་ད་དཀོན་མཆོག་འདི་གིས་སྐྱབས་ཚུགས་ཟེར་གྱི་ལོ་རྒྱུས་འདུག། ད་རོགས་ལུ་གནོདཔ་བཀལ་ཏེ་གིས་སྦེ་དཀོན་མཆོག་གིས་སྐྱབས་ཚུགས་ཟེར་མི་འདི་ང་བཅས་ནང་པ་སངས་རྒྱས་པའི་གི་ཆོས་ལུགས་རྩ་ལས་ར་མེན། ང་བཅས་ནང་པ་སངས་རྒྱས་པའི་གི་ཆོས་ཟེར་མི་འདི་ལྟ་བ་འདི་གཞན་ལུ་འཚེ་བ་མེད་པ་ཅིག། གཞན་ལུ་གནོད་པ་མེད་པ་ཅིག་དགོཔ་གལ་ཆེ་དྲགས་ཨིན། གཞན་ལ་འཚེ་བ་དགེ་སྦྱོར་མ་ཡིན་ནོ། གཞན་ལུ་གནོདཔ་བཀལ་མི་ཅིག་ཨིན་པ་ཅིན་ཆོས་སྒྲུབ་མི་ཨིན་པས་སངས་རྒྱས་ཀྱིས་གསུངས་ར་མ་གསུངས། ད་སངས་རྒྱས་ཀྱིས་དེ་ལས་སེམས་ཅན་མགུ་བྱ་མ་གཏོགས་པ། རྒྱལ་བ་དགྱེས་པའི་ཐབས་མེད་དོ་ཟེར་གསུངས་ཡོད། སེམས་ཅན་ལུ་ཕན་བཏགས་ཞིནམ་ལས་སངས་རྒྱས་ཐུགས་དགྱེས་ནི་མ་གཏོགས་ཅིག་སེམས་ཅན་ལུ་གནོདཔ་བཀལ་ཏེ་གི་སྦེ་སངས་རྒྱས་ཐུགས་དགྱེས་པས་ཟེར་ང་བཅས་ནང་པ་སངས་རྒྱས་པའི་ཆོས་ནང་ལས་མ་གཞི་འདི་ཐོན་ནི་ར་མེད། ད་ཨ་ནི་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ད་ནང་པ་སངས་རྒྱས་པའི་གི་ཆོས་དར་ས། ད་ནང་པ་སངས་རྒྱས་པའི་གི་ཆོས་ཨ་ཙི་རེ་ཨ་ཙི་རེ་ད་ག་ལ་ཕར་ཡང་དར་ཏེ་སྨོ། ཨིན་རུང་ར་འབད་ས་ཅིག་རུང་ད་ང་བཅས་ར་ཧེ་མ་ལས་ད་མ་ཉམས་པར་ཡོད་མི་འདི་ད་ང་བཅས་ར་འབྲུག་རྒྱལ་ཁབ་བཟུམ་སྨོ་ཤིག། ད་འབྲུག་རྒྱལ་ཁབ་བཟུམ་ཅིག་ནང་ར་འབད་ས་ཅིག་རུང་ད་ང་བཅས་ག་དེ་སྦེ་འདུག་ན་ཐེངས་ཅིག་ཐུགས་རྗེ་གནང་ད་ད་དེ་ལས་ད་ང་བཅས་ར་འབྲུག་རྒྱལ་ཁབ་ཀྱི་ད་སྐྱེ་བ་ཕོ་མོ་ཅིག་གི་བུ་ཚུ་ལུ་སྐྱེས་ཏེ་འོང་ནི་འབད་ས་ཅིག་རུང་ད་ཧེ་མ་དང་ད་གནམ་མེད་ས་མེད་མ་འདྲཝ་འགྱོ་དོ་སྨོ། ག་ཅི་མ་འདྲཝ་འགྱོ་སྨོ། ག་ར་ད་དཔལ་འབྱོར་གྱི་སྟོབས་ཤུགས་འདི་ལུ་སེམས་ཞེན་ཏེ་གི་སྦེ་འཇིག་རྟེན་ཆོས་བརྒྱད་ཀྱི་སྣང་བ་འདི་གིས་ང་བཅས་ར་གི་སེམས་འཕྲོག་སྟེ་གི་སྦེ་འབད་ཞིནམ་ལས་ད་ང་བཅས་ར་ཅིག་ད་ང་བཅས་ར་ཆ་ཁྱབ་ལུ་ད་ཕ་མ་ལུ་བུ་ཚུ་ཅིག་སྐྱེས་འོང་ནི་འབད་ས་ཅིག་རུང་ད་ཆོས་སྒོར་ཞུགས་ཏེ་གི་སྦེ་ཆོས་ལུ་བཙུགས་ཏེ་གི་སྦེ་བསྟན་པ་དང་སེམས་ཅན་ལུ་ཕན་ཐོགས་བཅུག་གེ་མནོ་ནི་མནོ་བསམ་བཏང་ནི། ཡ་ངེའི་བུ་གཞི་འདི་ད་མི་ཚེ་བར་དོ་སྦེ་ཟད་པ་འདི་ཆོས་ཅིག་སྒྲུབ་ཞིནམ་ལས་འབད་བ་ཅིན་བསྟན་པ་དང་སེམས་ཅན་ལུ་ཕན་མ་ཐོགས་རུང་ཁོ་ར་ལེགས་ཤོམ་ཅིག་འོང་ནི་མས་ཟེར་མནོ་བསམ་བཏང་མི་གནམ་མེད་ས་མེད་ཀྱི་ཉུང་དྲགས་ཟེར་སྨོ་ཤིག་ད། ད་ཡོདཔ་ཅིག་ཕམ་ཉམ་ཆུང་གི་བུ་ཚུ་གིས་བླམ་ཆོས་པའི་གི་གྲལ་བཙུགས་པ་མ་གཏོགས་ད་དེ་ལས་ཕམ་དྲག་དྲགམ་རྒྱུ་ཡོད་མི་དབང་ཚད་ཡོད་མི་འདི་ཕར་བཞག། ཏེ་དེ་ལས་རང་རང་སོ་སོ་གི་རང་མགོ་འདྲོངམ་ཅིག་ཡོད་མི་གིས་ད་ཨིན་ཅི་མིན་ཅི་ར་བུ་ཚུ་འདི་ཆོས་སྒོར་མ་བཙུགས་པར་ཞིནམ་ལས་ཏེ་ད་རང་རང་སོ་སོ་གི་ལཱ་འབད་ས་ནི་གི་ས་གོ་ནང་ཕར་བཙུགས་ཏེ་གི་སྦེ་ཨ་ནི་སྦེ་འགྱོ་དོ། ད་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་བར་དོ་ལུ་ལྷོདཔ་ད་ལུ་ད་མངལ་སྒོ་བསྡམ་ད་ལུ་ག་དེ་ཚུན་ཚོད་ཀྱི་ཏེ་ལཱ་ཁག་ཅིག་འདུག་ད། ཏེ་རང་ལུ་ཆོས་ལུ་དད་པ་ག་དེམ་ཅིག་ཡོད་དགོ་རུང་ཡོད། ཆོས་སྒྲུབ་ནི་གི་མནོ་བསམ་ག་དེམ་ཅིག་ཡོད་དགོ་རུང་ཡོད། ད་ཕམ་འདི་ལ་ལུ་ཅིག་ཆོས་ལུ་ཡང་དད་པ་མེད་མི། ནང་པ་གི་རྒྱལ་ཁམས་ནང་སྐྱེ་ས་ཅིག་ལུ་དད་པ་ཡོད་སྨོ། ལ་ལུ་ཅིག་ཆོས་ལུ་དད་པ་ཡོད་ས་ཅིག་ལུ་རྒྱུ་ནོར་ལོངས་སྤྱོད་ལུ་ཆགས་བདེ་སྐྱིད་ལུ་ཆགས་པའི་ཤུལ་འདི་ལས་བླམ་ཆོསཔ་འབད་རུང་ད་ལྟ་མ་ད་རུང་ལོ་ཆོས་ལེགས་ཤོམ་མ་འབད་བ་ཅིན་འདི་དོན་དག་མིན་ནུག་ཟེར་དེ་ལས་མ་བཙུགས་པར་བཞག་མི། ལ་ལུ་ཅིག་བླམ་ཆོསཔ་ཟེར་མི་འདི་ད་ཡོདཔ་ཅིག་ག་ར་གིས་ར་ད་གནམ་མེད་ས་མེད་ཀྱི་ཆ་འཇོག་ཅིག་ག་ནི་ཡང་མིན་ནུག་མེན་ན། ཏེ་དེ་འབདཝ་ད་ད་རང་གི་རྒྱུ་འབྲས་བཟོ། འཛམ་བུ་གླིང་ནང་རོགས་དང་འདྲ་འདྲ་གི་མིག་ཏོ་བལྟ་རོགས་དང་འདྲ་འདྲ་གི་ལཱ་འབད་ཚུགསཔ་ཅིག་འབད་བ་ཅིན་དེ་ར་དྲག་པས་ཟེར་འབད་མི་ཏེ་བསམ་གྱིས་མི་ཁྱབ་པས་སྨོ་ཤིག་ད་ང་བཅས་ར། ད་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱིས་ད་ཚེ་ད་རེས་ཚེ་ད་རེས་ང་བཅས་ར་གིས་ཆོས་ལུ་དད་པ་བསྐྱེད་བླ་མ་བསྟེན་ཆོས་སྒྲུབ་འབད་མི་གི་དོན་དག་འདི་ར་སངས་རྒྱས་ནི་སྦེ་ཨིན། ང་བཅས་སངས་རྒྱས་ཟེརཝ་ད་ཕྲང་ཕྲང་ར་རྒྱས་མི་ཚུགས་པས། འཕྲོ་མཐུད་དགོ་པས། ཏེ་རང་གི་མི་ཚེ་འདི་གིས་སངས་མ་རྒྱས་པར་ཤི་སོང་པའི་སྒང་ལས་ལོག་སྟེ་གི་འཕྲོ་མཐུད་དགོ་པས། ད་ཨ་ནི་གི་འཕྲོ་མཐུད་ནི་འདི་སྐྱེ་བ་ཤུལ་མ་འདི་ཁར་མཐུད་དགོ་པས། ད་ཨ་ནི་གི་དུས་ཚོད་འདི་ནང་ལུ་ང་བཅས་ར་ཆ་ཁྱབ་ཀྱིས་དེ་ལས་སྐྱེ་བ་འདི་ལེནམ་ད་ལུ་འཕྲོ་མཐུད་ཚུགས་པའི་གི་ཕ་མའི་གི་བུ་ཚུ་ཅིག་ལུ་སྐྱེ་དགོ་པ་མ་གཏོགས་ཏེ་དེ་མེན་པ་ཅིན་དོན་དག་མིན་ནུག་མེན་ན། དེ་ལས་ང་བཅས་ར་ད་ཨ་ནི་གི་མནོ་བསམ་བཏངམ་ད་ད་རེས་ང་བཅས་ར་དུས་ཚོད་ཨ་ནེམ་ཅིག་ཐོབ་པའི་གི་གནས་སྐབས་ནང་ལུ་ད་དེ་ལས་ང་བཅས་ར་ཆོས་ལྡན་གྱི་རྒྱལ་ཁབ་ནང་ལུ་ཡང་སྐྱེས། ད་རང་གི་ཆོས་ལུ་དད་པ་ཡང་ཡོད། བླ་མ་གི་བཤེས་གཉེན་གྱིས་རྗེས་སུ་བཟུང་། ཆོས་སྒྲུབ་ནི་གི་མནོ་བསམ་ཡོད་པའི་སངས་རྒྱས་སྟོན་དགོཔ་འདི་གནམ་མེད་ས་མེད་གལ་ཆེ་དྲགས་སྦོམ་འདུག་པ། ཏེ་དེ་འབདཝ་ད་བླ་མ་འདི་ང་ར་ཨིན་ང་ར་ཨིན་མི་ཟེར་ར་སྡོད་པས་ད། ད་ང་བཅས་ར་ག་ར་ད་འདྲ་མཉམ་འབད་དོ་བ་སྨོ། ཏེ་ཨིན་ནི་ང་ཨ་ཙི་སླབ་ཤེས། ད་དེ་འབདཝ་ད་ལུ་ད་ཉམས་སུ་ལེན་ནི་འདི་ཁར་ལྷོད་པའི་སྒང་ལས་སེམས་སྐད་ཅིག་མའི་གི་རྒྱུན་འདི་ཆོས་རྒྱུན་བཟུམ་སྦེ་དམ་པའི་ཆོས་ཁར་སྐྱེལ་ཚུགས་པར་ལཱ་ཁག་འདུག། ད་ང་བཅས་ར་ག་ར་ཐུགས་རྗེ་ལེགས་ཤོམ་སྦེ་གནང་། ང་ར་ཕྲང་སླབ་པས། རང་སེམས་ལྐོག་ཏུ་མ་གྱུར་པ་འབད་ནི་འདི་གིས། ང་དྲག་ཆེ་ཞན་ཟེར་མེན་པར་ང་བ་དྲག་ཆེ་ལེ་ཤ་འོང་། ཏེ་ཨིན་རུང་གོ་བརྡ་སྤྲོད་ནི་གི་དོན་ཁ་འདི་ང་ལུ་ཕོག་ཆི་ནུག། ཏེ་ང་དེ་སྦེ་ཞུ་དོ། ཏེ་དེ་འབདཝ་ད་ལུ་ཨ་ནི་ང་བཅས་ར་ཆ་ཁྱབ་ཀྱིས་ད་གནམ་ས་བསམ་བློ་བཏང་དགོ། ད་ད་རེས་ལས་ར་བསམ་བློ་བཏང་དགོ། ད་རེས་ལས་ར་རྩ་འགེངས་དགོ། ད་ཨ་ནི་མར་བར་དོ་ལུ་མངལ་སྒོ་གདམ་ཁ་རྐྱབ་ས་ལྷོདཔ་ད་ལུ་ད་ཅི་ཞུ། བར་དོ་གི་སེམས་ཅན་འདི་ལུ་ད་རེས་འགའ་དྲན་པ་ཤིན་ཏུ་གསལ་གྱུར་ལ། དེ་མ་ཐག་ཏུ་བརྗེད་པར་གྱུར་ནས་ནི། རེ་ཅིག་སྐབས་གནམ་མེད་ས་མེད་ཀྱི་དྲན་པ་གསལ་ཏོག་ཏོ་འོང་མི་ཟེར་སྨོ། ད་རེས་བ་ང་བཅས་རིག་པ་དགུ་འགྱུར་གྱིས་གསལཝ། ད་རེས་ནཱ་སྡོདཔ་ད་བློ་མགོ་ཨིན་དགོ་རུང་ཨིན། བྱ་དུ་ཨིན་དགོ་རུང་ཨིན། མིག་ཏོ་མ་མཐོངམ་ཨིན་དགོ་རུང་ཨིན། ཆོས་མ་ཤེསཔ་ཨིན་དགོ་རུང་ཨིན། རིག་པ་མེདཔ་ཨིན་དགོ་རུང་ཨིན། ད་བར་དོ་ལྷོད་པའི་སྒང་ལས་ད་དབྱེ་བ་ག་ནི་མེད་པར་ཨ་ནི་རིག་པ་དགུ་འགྱུར་གྱིས་གསལ་ཏོག་ཏོ་སྦེ་འོང་ནི། ད་ཐེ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 ་དེ་ལས་ལས་ཀྱི་ཤུགས་ལས་བྱུང་ཡི་གི་དེ་ལས་མངོན་ཤེས་རྫུ་འཕྲུལ་ལ་སོགས་པ་འོང་ནི། ད་ཨ་ནི་ཚུའི་སྐབས་སུ་ལུ་ང་བཅས་ར་གིས་ད་ནཱ་ཐེམ་པའི་ལེགས་ཤོམ་སྦེ་བརྟག་ཞིབ་བྱས་བལྟ་ཞིནམ་ལས་མངོན་ཤེས་ཀྱིས་བལྟ་ཞིནམ་ལས་ད་ཨ་ནི་མངལ་ལས་དགོཔ་ལེགས་ཤོམ་གདམ་དགོཔ་འདི་གལ་ཆེ་ཏེ། གདམ་དགོཔ་གལ་ཆེ་ས་ཅིག་རུང་ཏེ་དེ་ལས་མི་ཐོབ་པས་མེན་ན། དེ་ལས་ང་བཅས་ར་ཆ་ཁྱབ་ད་དེ་ལས་ང་བཅས་ར་ད་དཔེ་ཅིག་བཞག་པ་ཅིན་མགྱོན་ཁྱིམ་མི་བཅུ་ཐམ་ཤོང་མི་གི་མགྱོན་ཁྱིམ་ཅིག་འོང་མི། ད་ཕྱི་ལས་འོང་མི་གི་མགྱོན་ད་མི་ཁྲི་དང་འབུམ་སྦེ་མཐོང་འོང་པ་ཅིན་ཏེ་དེ་ནང་དགའ་ཏོག་ཏོ་ནང་སྡོད་གེ་ཟེར་འོང་མ་མཐོང་ག་དེ་སྦེ་ནི་སྨོ་ཤིག། ཏེ་ད་ལྟོ་ཐོབ་སྟེ་གི་ང་བཅས་གོ་སྐབས་ཨ་ནེམ་ཅིག་ཐོབ་སྟེ་སྦེ་གི་དུས་སུ་ལུ་བར་དོ་ད་ད་ཨ་ནི་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ད་གདམ་ཁ་འདི་ལེགས་ཤོམ་སྨོ། ད་འཛམ་བུ་གླིང་འདི་ར་གདམ་ཁ་རྐྱབ་དགོ་པས། འཛམ་བུ་གླིང་གི་ད་དོན་ངོ་མ་འགྲོ་བ་རིགས་དྲུག་འདུག་སྨོ། རིགས་དྲུག་གི་ནང་ཁོངས་ནང་ལས་མི། མི་གི་ནང་ཁོངས་ནང་ལས་འཛམ་བུ་གླིང་། འཛམ་བུ་གླིང་གི་ནང་ཁོངས་ནང་ལས་ཨ་ནི་ཆོས་དར་སའི་རྒྱལ་ཁབ། ཆོས་དར་སའི་རྒྱལ་ཁབ་ཀྱི་ནང་ལས་ཕ་མ་ཆོས་ལྡན་ཆོས་ལུ་དད་པ་ཡོད་མི་བུ་ཚུ་བླམ་ཆོསཔ་གི་གྲལ་བཙུགས་ནི་གི་ཏེ་དེ་ལས་རེ་བ་ཡོད་མི། ཏེ་དེ་མེན་པ་ཅིན་ད་ཅི་ཞུ་དོ་བཟུམ་ཕ་མ་ལུ་དད་པ་ཡོད་རུང་ད་ལུ་རྒྱུ་ནོར་ལོངས་སྤྱོད་འདི་ལུ་ཆགས། ཡང་ཅིན་རང་གི་བུ་ཚུ་འདི་ལུ་ཆགས། ད་ནི་འདི་ད་མ་བླམ་ཆོསཔ་འབད་བཅུག་ཐབས་ཐོབ་ཡར་སོང་པ་ཅིན་མི་བཏུབ། ད་དེ་བ་དེ་ཨ་ནི་འབད་བཅུག་ལོག་ཤུལ་མ་རོགས་ཁོང་འདི་གིས་ཏེ་དེ་ལས་བག་ཆགས་ཡོད་པ་ཅིན་ལོག་ཆོས་འབདཝ་མེན་ན་ཟེར་ཨ་ནི་བཟུམ་འབད་མི། ད་ཨ་ནི་འབད་བའི་སྒང་ལས་ད་ཉེན་ཁ་སྦོམ་འདུག་པ། ཏེ་དེ་ལས་ང་བཅས་ར་ག་ཅི་སྨོ་ཟེར་བ་ཅིན་ཆོས་ཟབ་ས་ལ་བདུད་ཟབ་ཟེར་མས་སྨོ། ང་བཅས་རའི་སེམས་ལེགས་ཤོམ་མནོ་ས་དེ་ཤུལ་ད་ལྟོ་ར་བྱང་ཉེས་ཅིག་འོང་ནི་ཅིག་མ་གཞི་ལས་ར་འདུག། ཏེ་རང་གིས་ལཱ་ལེགས་ཤོམ་ཅིག་འབད་ནི་འདི་ནང་ལུ་བར་ཆད་བྱང་ཉེས་ཅིག་འོང་ནི་ཅིག་མ་གཞི་ལས་ར་འདུག་པ། ཏེ་སྨོ་ཤིག། ད་ཨ་ནི་ཆོས་ཟབ་ས་བདུད་ཟབ་ཟེར་མི་འདི་ཨ་ནི་མས། ད་ཨ་ནི་འབདཝ་ད་ལུ་ང་བཅས་ར་གིས་ད་བསམ་བློ་ལེགས་ཤོམ་སྦེ་བཏང་ཞིནམ་ལས་དེ་ལས་ད་ཨ་ནི་མངལ་སྒོ་འཚོལ་འགྱོ་བའི་སྐབས། ད་མངལ་སྒོ་འཚོལ་འགྱོ་བའི་སྐབས་ལས་ར་བརྟག་དཔྱད་ལེགས་ཤོམ་སྦེ་ཤེས་འགྱོ་ནི། ཏེ་ཁ་ཙ་ཡར་ལས་ཞུ་དོ་བཟུམ་སྦེ་ད་འོད་ལམ་དྲུག་འཆར་ནི་འདུག་མེན་ན། ད་ཨ་ནི་འོད་ལམ་དྲུག་འཆརཝ་ད་ལུ་དེ་ལས་ང་བཅས་ར་ད་མི་གི་ལུས་རྟེན་ཐོབ་དགོ་པ་ཅིན་འོད་ཧོནམ་འདི་དང་གཅིག་ཁར་འགྱོ་དགོ་པས། དེ་ལས་འོད་ལྕགས་མེདཔ་ཧོནམ་འདི་དང་གཅིག་ཁར། ད་ཨ་ནི་ཁ་ལས་ཕར་འགྱོ་ཡོད་ཤོང་། ཏེ་དེ་ལས་ང་བཅས་ར་ཁྱིམ་གང་ཟག་ཉམས་དགའ་ཏོག་ཏོ་ཨ་ནི་མཐོང་མི་གི་སྐབས་ལུ་ད་ཨ་ནི་ནང་ཁོངས་ནང་འཛུལ་དགོཔ་འདི་གལ་ཆེ་དྲགས་ཨིན་མས། ད་ཨ་ནཱ་འཛུལ་བ་ཅིན་ལྷོ་འཛམ་བུ་གླིང་དེ་གི་ནང་ཁོངས་ནང་ལས་ཆོས་ལྡན་གྱི་རྒྱལ་ཁབ། ཏེ་དེ་ལས་ཕ་མ་ཆོས་ལུ་དད་པ་ཡོད་མི་ད་ཨ་ནི་གི་བུ་ཚུ་ལུ་སྐྱེས་ཏེ་གི་སྦེ་ལོག་ཤུལ་མ་དམ་པའི་ཆོས་ཀྱི་འཕྲོ་མཐུད་ཚུགས་པས་པ། དེ་ལས་ང་བཅས་ར་ད་ཨ་ནི་ཚུ་གི་ད་མངལ་གདམ་ནི་ཨ་ནི་ཚུ་གི་ཁ་ཐུག་གི་འདི་ཚུ་ད་ང་མ་གཞི་ཧེ་མ་གཏམ་རྒྱུད་ཅིག་ཞུ་བཞག་པས། ཏེ་ད་ཅི་ཅིག་ཁ་ཐུག་ག་ཅི་ནང་ལས་བཏང་སྟེ་ད་ཨ་ནི་བཟུམ་སྦེ་ད་ཧེ་མ་ཡང་ཨ་ནི་སྦེ་ཞུ་ཡི། ད་ལོག་ཤུལ་མ་ལས་འདི་ཚུ་རྫོགས་སྦེ་འབད་ཞིནམ་ལས་ཐོ་རས་དུས་ཚོད་ཡོད་པ་ཅིན་ཨ་ནི་ཚུ་གི་གཏམ་རྒྱུད་ཚུ་དང་ཏེ་འདི་ཚུ་དེ་ལས་ལོག་རིམ་པ་བཞིན་དུ་མར་ཞུ་འོང་། ད་ག་ར་གི་ཐུགས་ལུ་ལེགས་ཤོམ་སྦེ་བསྣམས་གནང་ཟེར་ཞུ་དོ།